གཟུགས་བཟང་པོ། With love, ཚོགས་ཀྱི་མཚོ་མོ་དཀར་ཆུང་། ཚོགས་ཀྱི་མཚོ་མོ་དཀར་ཆུང་གི་བརྩེ་དུང་གི་ཐོག་ལས་ལས་རིམ་ནང་བྱོན་པ་ལེགས་སོ་ཡོད་ལགས། Welcome to With Love, ཚོགས་ཀྱི་མཚོ་མོ་དཀར་ཆུང་། ཚོགས་ཀྱི་མཚོ་མོ་དཀར་ཆུང་གི་བརྩེ་དུང་གི་ལས་རིམ་ཟེར་སླབ་ཨིན། ད་རིས་ཨ་ཙི་ཕྱི་ཁར་ཐོན་སྦེ་མགུ་འཐོམ་འཐོམ་མ་འགྱོ་ག། ཨ་ཙི་རེ་འབདཝ་མས། འབདཝ་སྨོ། ཕྱི་ཁར་ཐོན་ན་ཨ་ཙི་རེ། Negative thoughts སྨོ། དེ་ལས་ཁྱོད་ར་དཀའ་ངལ་ག་བཟུམ་ཐོན་མི་ཁྱོད་ར་རྐྱངམ་ཅིག་སྦེ་ཏེ་ག་དེ་སྦེ་ཧེན་ཌལ་འབད་སྨོ་ཁྱོད་ཀྱིས། ད་ཧ་ལམ་ཅིག་ད་ཧེ་མ་དང་ཕྱདཔ་ད་ཨ་ཙི་ད་ལྟོ་བྱང་བ་ཚུད་མས་ལགས། ཅིག་འདི་ཏེ་ཧེ་མ་འདི་ཨ་ཙི་ལཱ་ཁག་ར་བཏང་མས་ལགས། ང་དང་གཅིག་ཁར་སྡོད་མི་ཅིག་མེད་པ་ཅིན་སེམས་མ་དགའ་སྨོ་ལགས། སེམས་མི་དགའ་ཡི་དེ་རུ། སེམས་འཚབ་འཚུབ་སྦེ། ཨིན་མས་ལགས། ཏེ་ཁྲེ་ཁྲེ་འདི་ནི་མུཌ་འདི་སུཝིང་འབད་དེ་ར་སྡོདཔ་མས་ལགས། ང་དེ་རུ། ཨོ་ཁེ། ཁྲེ་ཁྲེ་སེམས་དགའ། ཏེ་སེམས་དགའཝ་ད་ལུ་ཏེ་མནོཝ་མས་ལགས། ད་མ་ཤི་བར་སྡོད་མི་འདི་ད་དཀོན་མཆོག་གསུམ་གྱི་དོན་དག་ཅིག་ཨིན་འདི་གིས་ཨ་ནི་བཞག་བཞགཔ་འོང་ཟེར་མནོཝ་མས། ཏེ་ཁྲེ་ཁྲེ་སེམས་ཤི་ད་འདི་ཏེ་ཨ་ནེམ་ཅིག་ཨ་ནི་བཟུམ་སྡོད་པའི་ཁུངས་ར་མིན་འདུག། ཏེ་ཧེ་མ་ལས་ར་ཤི་སོང་རུང་བཏུབ་ཅི་ནུག་ཟེར་མནོཝ་མས་ལགས། ཏེ། It's a beautiful song. ཏེ་ནཱ་ལས་རིམ་གཟིགས་གནང་མི་ཚུ་ཡང་ཏེ་སྤྲོ་བ་ཡང་བྱུང་བྱུངམ་འོང་། ག་ས་ཅིག་ར་ག་དེམ་ཅིག་ཀོསཊ་འབད། ཀོསཊ་འདི་28 lakhs. 28, yes, I remember. 28 lakhs ཏེ་ཨ་ནི་ཉིནམ་གཅིག་ནང་ཐོབ་ཅི་སྨོ། ཏེ་I wanted to ད་རིས་ཁྱོད་ལུ་གོ་སྐབས་བྱིན་གེ་ཟེར་མནོ་ཡི། ཁྱོད་ར་སྨོ་ཆ་རོགས་འབད་མི་ཚུ་ད་ཁྱོད་ར་གིས་ནམ་ར་མ་ཐོབ་མི་མི་སྨོ། ཨ་ནེམ་ཅིག་མནོ་སྦེ་ག་ར་གིས་ང་བཅས་འབྲུག་པའི་མི་གཅིག་ཁར་སྦེ་འོང་མས་སྨོ། གཅིག་ཁར་སྦེ་ཏེ་ང་བཅས་ག་ར་གིས་ཌོ་ནེ་ཤཱན་འབད་སྦེ་ཁྱོད་ལུ་ཆ་རོགས་འབད་ཚུགས་ནུག་སྨོ། ཏེ་ད་རིས་ཁྱོད་ལུ་གོ་སྐབས་ཅིག་བྱིན་གེ། ཏེ་ཁྱོད་ལུ་ཁོང་ལུ་སླབ་ནི། སྨོ། You might want to thank them. སླབ་ནི་ཟེར་རུང་འབྲུག་མི་ཡོངས་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ནཱ་བུ་ཚུ་གིས་ང་ལུ་ཆ་རོགས་འབད་མི་འདི་གནམ་མེད་ས་མེད་ནི་ང་ལུ་གནམ་མེད་ས་མེད་ཕན་ཐོགས་ཅི་ཟེར་སླབ་ནི་ཨིན་ལགས། ཏེ་ང་ད་རིས་ཁྱོད་ལུ་ད་ང་ཁྱོད་ལུ་ཤོག་ཀུ་ཅིག་སྟོན་དགོ་པས། ད་ཨ་ནི་ཤོག་ཀུ་ཁྱོད་ར་ཚར་གཅིག་ལྷག་ད། ག་དེ་སྦེ་འདུག། སེམས་དགའ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ནི་ཨིན་ལགས། ད་ང་ར་གིས་ཨ་ནི་བཟུམ་སེམས་ཀྱིས་མནོ་ར་མ་མནོ་ར་ཨེགསི་པེཀཊ་ར་མ་འབད་ལགས། ཨིན་འབད་རུང་ནཱ་གི་ཤང་རི་ལ་གི་ཁ་ཐུག་ལས་ང་ལུ་ཨ་ནི་བཟུམ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་སླབ་ནི་ཨིན། ཚར་གཅིག་ཁྱོད་ཀྱིས་ཨ་ནི་ཀེམ་ར་ལུ་སྟོན་ད་ཏེ། Because I'm ང་ཨ་ནི་གི་དོན་ལས་ད་ལྟོ་ཨ་ནི་དུས་ཚོད་ནམ་ལྷོད་ག་ཟེར་སང་ལངས་ཏེ་ཁ་ཙ་ཕྱི་རུ་ལས་ང་ནི་མ་ཚུགས། To offer this to you. ད་ང་བཅས་ལཱ་གཡོག་གི་གོ་སྐབས་ཅིག་ཁྱོད་ལུ་ཕུལ་ནི་སྦེ། སྨོ་ཤིག། This is my last episode for this season with Love ཚོགས་ཀྱི་མཚོ་མོ་དཀར་ཆུང་. It's been an honor and a privilege for me to listen to all of the stories and to share them with you. Thank you so much for all the love and support you have shown me and the show. I've received so many comments, positive feedbacks, and I just hope that we can keep going, we can keep bringing you new stories. And thank you so much for tuning in always, for streaming in here with us at Shangri-La. And I hope to see you in the next season. Finally, the refrain that I always use. This is just not Phuntsho's story. This is not just Kunzang's story. This is not just his story. This is not just her story. It is truly our story.